ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་འོག་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ང་བཅས་སོ་སྐྱེས་ཤ་མུ་གི་སོན་བཟོ་ཐངས་ཀྱི་སྐོར་ལས་མདོར་བསྡུས་ཅིག་སྦེ་སྤྱན་འབུལ་ཕུལ་ནི་ཨིན་ལགས། ཏེ་སོ་སྐྱེས་ཤ་མུ་བཟོ་བའི་གི་སྐབས་སུ་ལུ་མཁོ་ཆེ་བའི་ཅ་ཆས་ག་ཅི་ར་དགོཔ་ཨིན་ན་ཏེ་དེ་གི་སྐོར་ལས་ང་མདོར་བསྡུས་ཅིག་སྦེ་ཞུ་གེ་ལགས། དང་པ་ར་ཤིང་གི་ཕྱེ་དགོ་ལགས། ད་ཤིང་གི་ཕྱེ་འདི་ཡང་མ་པ་སྟོང་ཕུ་དང་ཙན་དན་ཤིང་མ་གཏོགས་སོ་སོ་གི་རིགས་ག་ཅི་ག་ར་འབད་རུང་བཏུབ་ཟེར་ཞུ་ནི། ཏེ་ཙན་དན་ཤིང་དང་སྟོང་ཕུ་འདི་ནང་ལས་ཐོན་མི་གི་ཐང་རྩི་འདི་ད་རུང་ཨིང་སྐད་ནང་ལས་འབད་བ་ཅིན་ཕཱན་ཇི་སའིཌ་མས་ལགས། ད་ཨ་ནི་ཐང་རྩི་འདི་གིས་སྦེ་ང་བཅས་ཤ་མུ་གི་འབུབ་དྭངས་འགྱོ་ནི་ལུ་ཐོ་ཕོགཔ་ཨིན། དེ་ལས་ཨུམ་ཇི་ཡང་དགོ། ཆུ་བླུག་ནི་གི་སྨོ་ལགས་ཇེར་ཀིན་ལི་ཊར་10འབད་མི། དེ་ལས་ང་བཅས་པ་ལཱསི་ཊིཀ། དེ་ལས་རུང་ཨ་ནི་མིག་སར་ཟེར་ད་རེས་ནངས་པ་ཨ་ནི་སླ་བསྲེ་མི་གི་ཨ་ནི་འཕྲུལ་ཆས་ཅིག་ཡོད་ལགས། འཕྲུལ་ཆས་མེད་དེ་གིས་ར་འབད་རུང་ང་བཅས་ལགཔ་གིས་ར་འབད་རུང་གི་བཏུབ་ལགས། དེ་ལས་ཨ་ནི་གི་དོན་ལུ་ང་བཅས་ཧེམ་ཅིག་ཡོད་རུང་དེ་གིས་བཏུབ་ཟེར་སླབ་ཨིན། དེ་ལས་ལྗིད་ཚད་འཇལ་ནི་གི་དོན་ལུ་ཀེ་ཇི་དགོཔ་ཨིན་ལགས། སོན་བཟོ་བའི་གི་སྐབས་སུ་ལུ་ག་དེ་སྦེ་བཟོ་དགོཔ་ཨིན་ན་ལགས། ཤིང་གི་ཕྱེ་ཀེ་ཇི་100ནང་ལུ་ང་བཅས་ཀྱིས་ཨུམ་ཇི་ཀེ་ཇི་10བླུག་དགོ་ལགས། དེ་ལས་ཆུ་འདི་མ་ཧེ་འདི་ང་བཅས་ག་དེ་སྦེ་བླུག་དོ་ཟེར་བ་ཅིན་ད་ལ་ལུ་རུང་མེ་ཤིན་གྱི་ཐོག་ལས་སྦེ་ཨ་ནི་ཆུ་ག་དེམ་ཅིག་འགྱོ་དོ་ག་བལྟ་ནི་གི་འདུག། ད་མེ་ཤིན་མེད་དེ་གིས་ར་འབད་རུང་ང་བཅས་ར་གི་གི་ཤིང་གི་ཕྱེ་འདི་རང་གི་ལག་པའི་པར་རིས་ཀྱི་སྦུག་ལུ་དབོག་ཞིནམ་ལས་ང་བཅས་ཀྱིས་ཨ་ནི་སྦེ་པར་རིས་འདི་བདམས་མི་གི་སྐབས་སུ་ལུ་ཏེ་ཨ་ནི་ལེགས་ཤོམ་སྦེ་ཨ་ནི་སྦེ་སྡོད་སྦེ་གནམ་མེད་ས་མེད་ཐེངས་མ་གཅིག་པ་འགག་མ་འགྱོ་བར་སྦེ་ཨ་ནི་ལྟོ་ཨ་ཧམ་བཟུམ་སྦེ་སྡོད་བཏུབ་པ་ཅིན་རྟགས་མཚན་ཅིག་མས་པ། ད་ཆུ་འདི་བརྒྱ་ཆ་ལས་60ཡོད་ཡོད་ཟེར། ཤིང་གི་ཕྱེ་ཨུམ་ཇི་ཆུ་གི་ད་གཅིག་ཁར་སྦེ་སླ་ལེགས་ཤོམ་སྦེ་བསྲེ་ཞིནམ་འདི་ཧིཊ་རེ་ཛིསི་ཊེནཊ་འགྱིབ་ཀྱི་ཏོག་ཀོ་ཅིག་ནང་སྦེ་སྡོད་དོ་ལགས། ད་ཨ་ནི་ལེགས་ཤོམ་སྦེ་ཨེབ་སྡོད་དགོ་ལགས། ཨ་ནི་ག་རམ་500དང་600མ་ཐོནམ་ཕར་སོང་ང་བཅས་ཀྱིས་ལེགས་ཤོམ་སྦེ་ཨེབ་ཅིག་ཨེབ་ཅིག་སྡོད་དགོ་ལགས། ག་ཅི་སྦེ་ཟེར་བ་ཅིན་བོ་ཊོལ་གཅིག་གི་ཤིང་མངམ་གུ་ལང་ནི་གི་ཁེ་ཕན་ལུ། དེ་ལས་ཨེབ་ཞིནམ་ལས་ང་བཅས་ཀྱིས་ཨ་ནི་བར་ན་ལུ་ཤིང་ཆུང་ཀུ་ཅིག་གིས་སྦེ་ཧོག་ཀོ་ཅིག་བཟོ་དགོ་པས་ལགས། ད་འདི་བཟོ་དགོ་མི་འདི་ནངས་པ་གནངས་ཚེ་སོན་བླུག་པའི་གི་སྐབས་སུ་ལུ་ཤ་མུ་གི་འབུབ་འདི་གིས་སྦེ་འགྱུར་བ་འགྱོ་བཅུག་ནི་གི་དོན་ལུ་ཨ་ནི་སྦེ་སྡོད་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་དེ་ཞིནམ་ལས་ང་བཅས་ཀྱིས་ཁབ་ཏོ་ཅིག་ཏེ་ཁབ་ཏོ་གི་གུ་ལུ་དོང་ཅིག་ཕུལ། དེ་ནང་ཨ་ནི་དོང་འདི་ང་བཅས་ཀ་པ་ཅིག་གིས་སྦེ་ཨ་ནི་སྦེ་བསུབ་སྦེ་བཞག་དོ་ལགས། ཏེ་ཕྱི་ཁ་གི་རླུང་འདི་ནང་ན་ཐལ། ནང་ན་གི་ཕྱི་ཁར་འགྱོ་ཚུགསཔ། དེ་འབདཝ་ད་ལུ་ཕྱི་ཁ་ལས་ཡོད་པའི་གི་ཨ་ནི་ད་སོ་སོ་ནད་རིགས་འདི་ཚུ་ནང་ན་མ་ཐལ་བར་སྦེ་བཀག། སོ་སོ་སོ་གི་ཤ་མུ་གི་འབུབ་འདི་ལུ་ཐོ་མ་ཕོག་ནི་གི་དོན་ལུ་ང་བཅས་སི་ཊེ་རི་ལའིཛ་འབད་ནི་ཡོད་ལགས། ད་ང་བཅས་སི་ཊེ་རི་ལའིཛ་འདི་ག་དེ་སྦེ་འབད་དོ་ཟེར་བ་ཅིན་ང་བཅས་ཀྱིས་ད་བོ་ཊོལ་ནང་སྡོད་མི་འདི་ང་བཅས་ཀྱིས་ཨ་མི་མེ་ཤིན་འདི་གི་ནང་ཊེམ་པ་རེ་ཅར་འབད་བ་ཅིན་121ལགས་ཌིག་རི་སེལ་སི་ཡས། ད་པྲེ་ཤར་འབད་བ་ཅིན་ང་བཅས་15 to 20 པཱ་སི་ཀཱལ་མས་སྨོ་ལགས། ཨ་ནི་ནང་ཏེ་ང་བཅས་ཀྱིས་ཨ་ནི་མི་ནར་20དེ་ཅིག་ང་བཅས་ཀྱིས་ཨ་ནཱ་ལུ་བཙོ་དགོ་ལགས། ད་ཨ་ནི་འདི་མི་ནར་15ལས་20གི་རིང་ལུ་ང་བཅས་ཀྱིས་མ་བཙོཝ་ད་ཅིག་འབད་བ་ཅིན་བེག་ཊི་རི་ཡ་བེ་སི་ལཱས་ཟེར་སླབ་པས། འདི་ང་བཅས་ཀྱིས་བསད་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་ཤུལ་མ་ཨ་ནི་གིས་དོ་རུང་ང་བཅས་སོན་བཟོ་བའི་སྐབས་སུ་ལུ་ནད་བསྐྱེད་སྦེ་སོན་ལེགས་ཤོམ་སྦེ་དྭངས་མི་བཅུག། ཨ་ནི་འབད་ནི་འདི་ཁག་ཆེ་ཤོས་ར་ཨ་ནི་ལགས། ཏེ་ང་བཅས་ར་ག་དེམ་ཅིག་སྦེ་ད་ཨོ་ཊོ་ཀླེབ་ཟེར་སླབ་མི་མེ་ཤིན་མེད། ཨ་ནི་བཟུམ་སྦེ་ང་བཅས་ད་ལྕགས་ཀྱི་ཌྲམ་ནང་ལུ་བཙོ་དགོ་པ་ཅིན་ང་བཅས་ཀྱིས་ད་ཉུང་ཤོས་ཉུང་ཤོས་ར་ང་བཅས་གྷན་ཊ་3དང་4གི་བར་ན་བཙོ་དགོ་ལགས། ད་ཨ་ནཱ་ལས་འདི་ག་དེམ་ཅིག་མངམ་བཙོ་ཚུགས་ཚུགསཔ་ལེགས་ཤོམ་ཨིན་པས། གཅིག་གིས་ཨ་ནི་སི་ཊེ་རི་ལའིཛ་འབད་མི་འདི་ང་བཅས་ད་ཕར་ལེབ་ནང་འབག་འོང་། ང་བཅས་ཨ་ཕི་ནང་འབད་ཞིན་ན་ང་བཅས་ཨ་ཕི་གི་ནང་ན་ལུ་དོ་རུང་ལེ་མི་ནར་ཕློ་གི་ནང་ན་བཙུགས། ཏེ་ཨ་ནི་ནང་ལུ་ང་བཅས་ཕེན་འདི་བཏང་སྦེ་ང་བཅས་ཨ་ཕར་ཁྱིམ་འགྱོ་བཅུག་དགོ་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ཁྱིམ་མ་འགྱོ་བར་ཚ་ཏོམ་སྦེ་ར་ང་བཅས་ཀྱིས་སོན་འདི་བླུག་དཔ་འདྲཝ་ཅིག་འབད་བ་ཅིན་དྲོད་འདི་གིས་སྦེ་ཤ་མུ་གི་འབུབ་འདི་བསད་ནི་གི་ཉེན་ཁ་གནམ་མེད་ས་མེད་འདུག། ཨ་ནི་འབད་ནི་འདི་ང་བཅས་ད་ལེགས་ཤོམ་སྦེ་ཁྱིམ་མ་འགྱོ་ཕར་སོང་ང་བཅས་ཨ་ཕི་ནང་ར་བཞག་དགོ། ལེ་མི་ནར་ཕློ་ཨ་ནི་མེ་ཤིན་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁྱིམ་གྱི་ནང་ན་ལུ་རུམ་ཅིག་ཧིང་སངས་ས་སྦེ་ཕྱགས་ཞིནམ་ལས་ཨ་ནཱ་ལུ་བཞག་རུང་བཏུབ་ལགས། ད་ཤ་མུ་གི་སོན་ཨའི་འདི་ལགས་གདམ་ཁ་རྐྱབ་ད་ལུ་ང་བཅས་ཀྱིས་ནད་གཞི་མེད་མི་ཅིག་གནམ་མེད་ས་མེད་ར་མ་ཁུག་མི་ཅིག། ཏེ་ཨ་ནི་སྦེ་ང་བཅས་ཀྱིས་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ག་དེམ་ཅིག་སྦེ་ང་བཅས་ཀྱིས་སོན་ནད་ཡོད་མི་ཅིག་རྐྱབ་ད་པ་ཅིན་འདི་གིས་ང་བཅས་ཀྱི་སོན་ག་ར་མེདཔ་བཏང་འོང་ལགས། ཨ་ནི་འབད་ནི་འདི་ང་བཅས་སོན་ལེགས་ཤོམ་གདམ་ཁ་རྐྱབ་དགོཔ་འདི་ཁག་ཆེ། ཏེ་སོན་ལེགས་ཤོམ་ཅིག་གདམ་ཁ་རྐྱབ་ཞིནམ་ལས་ད་ང་བཅས་ཀྱིས་སི་པི་རིཊ་ལེམཔ་སྨོ་ས་ཏེ་ཅིག་བ་ཏེ་ཅིག་སྟེར་དོ་བ་ལགས། ཨ་ནི་གིས་གཙོ་བོ་སྦེ་ང་ཁྱིམ་འགྱོ་མི་གི་ཨ་ནི་འགྱིབ་ཀྱི་ཏོག་ཀོ་འདི་ང་བཅས་ཨ་ནི་ནང་ལུ་ང་བཅས་སོན་བླུག་དགོ་ལགས། ཏེ་མི་མངམ་གིས་ར་ཨ་ནི་མནོཝ་མས། ཅིག་སོན་ཨའི་འདི་མངམ་བླུག་པ་ཅིན་ཤ་མུ་འདི་འགྱུར་བ་ཨ་ནི་སྦེ་དྭངས་འགྱོ་འོང་ཟེར། ཨ་ནི་འདི་མ་པ་ལས་མི་བདེན་ཟེར་ཞུ་ནི། ལེ་མི་ནར་ཕློ་མེད། ད་རང་གིས་སོན་བཟོ་ནི་གི་སྤྲོ་བ་ཡོད་པ་ཅིན་ང་བཅས་ཀྱིས་རུམ་ཧིང་སངས་ས་ཅིག་ནང་ལུ་ལགས་ལེགས་ཤོམ་སྦེ་ཕྱགས། དེ་ལས་སྒོ་འདི་ཡོད་མི་ཚུ་ག་ར་བསྡམ་ལགས། ག་ཅི་སྦེ་ཟེར་བ་ཅིན་ད་སྒོ་འདི་ཕྱེ་བཞག་པ་ཅིན་ད་རླུང་མར་ནང་ན་འཛུལ་འོང་ལགས། རླུང་མར་ནང་ན་འཛུལ་བའི་སྒང་ལས་ནང་ན་ལུ་རང་གི་མིག་གིས་མ་མཐོང་མི་འབུཔ་འདི་ཚུ་གིས་སྦེ་ཨ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་པས་ལགས། ད་སོན་ཨའི་འདི་ལུ་སྦེ་བཞག་མི་གི་ཨ་ནི་བོ་ཊལ་འདི་ཚུ་ད་ཤུལ་མ་ནང་ལུ་ང་བཅས་ར་ཕན་ཐོགས་ནི་གི་དོན་ལུ་ཇརམ་པ་ལ་ཛམ་སྦེ་སླབ་མས་སྨོ་ལགས། ཨ་ནི་མེན་ཊེན་འབད་ནི་གི་དོན་ལུ་ང་བཅས་ཊེ་གིང་རྐྱབ་ནི་ཡོད་ལགས། ད་ཊེ་གིང་ཟེར་ང་བཅས་ཀྱིས་ཨ་ནི་སོན་འདི་ག་ཅི་གི་སོན་ཨིན་ན་ཨ་ནི་བྲིས་འོང་། དེ་ལས་སོན་འདི་ང་བཅས་ཀྱིས་ཏ་རིག་ག་དེམ་ཅིག་ནང་ལུ་བཟོ་ཡི་ག་ཨ་ནི་འདི་བྲིས་བཞག་སྦེ་ང་བཅས་ཨ་ནི་འབད་འོང་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ད་ཨིན་ཀུ་བེ་ཤཱན་ཟེར་ད་ཚ་དྲོད་དང་ལྡན་མི་གི་རུམ་ཅིག་ནང་ལུ་ང་བཅས་བཞག་དགོ་ལགས། ད་ཨ་ཕི་རུམ་འདི་ནང་ལུ་འབད་བ་ཅིན་དུས་ཀྱི་ཚད་གཞི་15་དང་30་གི་བར་ན་ལུ་དེ་ལས་ནི་ཧིའུ་མི་ཌི་ཊི་འདི་འབད་བ་ཅིན་བརྒྱ་ཆ་ལས་འབད་བ་ཅིན་60་ནང་ལུ་སྦེ་བཞག་ཚུགས་པ་ཅིན་ཤ་མུ་གི་འབུབ་སོན་འདི་ཨ་ནི་ཟླཝ་གཉིས་རིང་ར་རིངམ་ཅིག་ཟླཝ་གསུམ་ལགས། ཨ་ནེམ་ཅིག་གི་བར་ན་ལུ་སོན་འདི་གྲ་སྒྲིག་འགྱོ་འོང་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཤ་མུ་རྣམ་པ་གཉིས་རྐྱངམ་ཅིག་བཙུགས་དོ་བ་ལགས། གཅིག་འདི་སོ་སྐྱེས་ཤ་མུ་གཅིག་འདི་ནགས་སྐྱེས་ཤ་མུ། ད་ཨ་ནི་གཉིས་པོ་ད་སོན་བཟོ་ཐངས་ག་ཅི་ར་འབད་རུང་ཅོག་ར་འཐད། དེ་ར་འབད་རུང་ང་བཅས་ཨ་ནི་ད་ནགས་སྐྱེས་ཤ་མུ་བཟུམ་ཅིག་འབད་བ་ཅིན་ང་བཅས་མང་ཆེ་དྲགས་ཅིག་ང་བཅས་ཀྱིས་ཨ་ནི་འབྲུ་སྣ་དགུ་གི་རིགས་ནང་ལས་དཀར་དང་ནཱ་ནང་ལུ་བཟོ་དོ་ཟེར་ཞུ་ནི་ལགས། ད་རང་གི་ཨ་ནི་ད་ཤ་མུ་གི་སོན་འདི་ད་ང་བཅས་ར་ད་རེས་ནངས་པ་ད་ཨེན་ཊར་པི་རི་ནར་ཤིབ་སྨོ་ལགས། ཨ་ནི་བཟུམ་སྦེ་འབད་ནི་ཨིན་ཟེར་རང་གི་སྤྲོ་བ་བསྐྱེད་དང་འདོད་ཐོན་འབདཝ་ཅིག་འབད་བ་ཅིན་ད་ཁག་ཆེ་ཤོས་འདི་ར་ཨ་ནི་ཤ་མུ་གི་དོན་ལུ་འདི་ཁྱིམ་ལེགས་ཤོམ་ཅིག་རྐྱབ་དགོ་ཟེར་ཞུ་ནི་ལགས། ཁྱིམ་ལེགས་ཤོམ་ཅིག་རྐྱབ་ད་པ་ཅིན་ཤ་མུ་གི་ནང་ལུ་མ་པ་ཐོན་ཁུངས་ར་འབད་རུང་ད་ལེགས་ཤོམ་སྦེ་ཐོབ་ཚུགས་པས། རང་གི་རྐང་པ་རང་ལོང་སྡོད་ནི་གི་དོན་ལུ་འདི་གོ་སྐབས་སྦོམ་ར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།